ཡ་ལགས་སོ། སྐུ་གཟུགས་བཟང་པོ་ལགས། ད་གླིང་གེ་སར་རྒྱལ་པོའི་གི་ད་རྣམ་ཐར་ཟེར་ཞུ་རུང་བཏུབ་པས་སྨོ་ལགས། གླིང་གེ་སར་རྒྱལ་པོའི་གི་གཏམ་རྒྱུད། ད་ད་རེས་ཀྱི་བཟུམ་ཅིག་འབད་བ་ཅིན་ད་ནཱ་ལས་མར་ད་དེ་གིས་སྦེ་ད་གླིང་གེ་སར་རྒྱལ་པོའི་གི་གཏམ་རྒྱུད་འཁྲུངས་གླིང་མེ་ཏོག་ར་བ་ཟེར། ད་ལྷ་ཡི་ཡུལ་ལས་ད་ལུང་བསྟན་དང་འཁྲིལ་ཏེ་གིས་སྦེ་འཛམ་བུ་གླིང་ནང་ལུ་ཏེ་ག་དེ་སྦེ་སྐུ་འཁྲུངས་ཡི་ག་ཟེར་མི་གི་ཏེ་ལོ་རྒྱུས་འདི་ཚུ་ཨིན་པས་ལགས། ད་འདི་ནང་ལུ་ཏེ་ཡར་འགོ་ལས་མར་སྦེ་རིམ་པ་བཞིན་དུ་གིས་སྦེ་ཞུ་བ་ཅིན་ད་གླིང་གེ་སར་རྒྱལ་པོའི་གི་དེ་ལས་ཏེ་ཡབ་འདི་གི་རྒྱུད་པ་དེ་ལས་ཨ་ནི་འདི་ཚུ་ག་དེ་སྦེ་རིམ་པ་བཞིན་དུ་ཆད་འོང་ག། ཨ་ནི་འདི་ཚུ་གི་སྐོར་ལས་རྒྱས་ཤིང་རྒྱས་པ་འདུག། ད་དེ་ཚུ་ང་བཅས་འདི་ནང་ལུ་ཞུ་དགོཔ་མིན་འདུག། དེ་ཚུ་ཅིག་ཁག་མི་ཆེ་ལགས་ང་བཅས་ལུ། དེ་ལས་ཡུམ་འདི་ད་ག་ཏེ་ལས་སྦེ་ཆད་ཆདཔ་ཨིན་ན་ང་བཅས་ཀྱིས་ཧ་གོ་ཡི་སྨོ་ལགས། ཡུམ་འདི་ཀླུ་ལས་སྦེ་དེ་ལས་ཨ་ནི་སྦེ་ཆད་འོངམ་ཨིན་ཟེར་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་མཁྱེན་ཡི་ཟེར་ཞུ་ནི། ད་ཡབ་འདི་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་ལུ་རྒྱུད་པ་ལེ་ཤ་ཡོད་པའི་གི་གནམ་མེད་ས་མེད་འདུག་ལགས། ད་ཨ་ནི་ནང་ལས་ད་ཚུར་བཅུད་བསྡུ་བ་ཅིན་ད་ཨ་ནི་གི་ཁོང་གི་རྒྱུད་པ་དང་པོ་དང་པོ་འདི་ད་ང་བཅས་ར་གི་བར་གྱི་བཙན་ཟེར་སླབ་མས། ང་བཅས་རྫོང་ཁ་ནང་འབད་བ་ཅིན་ཏེ་བར་གྱི་གཉན་ཟེར་སླབ་མས། ད་ཨ་ནི་ནང་ལས་སྦེ་རིམ་པ་བཞིན་དུ་ཚུར་དེ་ལས་ཏེ་བརྒྱུད་འོངམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་ད་ནཱ་ལས་མར་རིམ་པ་བཞིན་དུ་ཏེ་མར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 ་སྦེ་ཏེ་རྒྱུད་པ་འདི་ཚུ་ཆད་དེ་གིས་སྦེ་འོངམ་ད་ལུ་ད་ང་བཅས་ར་གླིང་ལུ་དེ་ལས་ཡོངས་གྲགས་འདི་ད་ཨ་ནི་ཨ་ཁུ་སྤྱི་དཔོན་ཟེར་མི་འདི་ཨིན་མས་པ་སྨོ་ལགས། ཨ་ཁུ་སྤྱི་དཔོན་ཟེར་མི་འདི་ཨིན་པས། དེ་ལས་གཅིག་དེ་ལས་ཏེ་ཨ་ཁུ་ཁྲོ་ཐུང་འདི་ཨིན་པས་ཁོང་གི་ཕམ། ད་དེ་ལས་གཅིག་ཏེ་གེ་སར་རྒྱལ་པོའི་གི་ཡབ་སེང་བློན་ཟེར་ད་ཨ་ནི་ཁོང་གསུམ་ཨིན་པས། ད་ཁོང་གི་ནང་ལས་ཡང་ད་ཏེ་ཁོང་གི་ཕམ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 ་གྱི་རྒྱུད་པ་འདི་ཚུ་ད་འདི་ཚུ་ཏེ་ད་འདི་ཚུ་ཏེ་ཞུ་ཤེས་ད་གེ་ལགས། ད་ཨ་ནི་སྦེ་དང་པ་ར་དེ་ལས་ཡར་ལས་མར་རིམ་པ་བཞིན་དུ་དེ་ལས་ཏེ་བརྒྱུད་འོངམ་ད་ལུ་ད་ཨ་ཁུ་སྤྱི་དཔོན་འདི་ད་ཁོ་ཏེ་སྐུ་འཁྲུངས་སྦེ་དེ་ལས་ཏེ་ཡར་ལས་ཐོན་སོང་མས་སྨོ་ལགས། སྐུ་འཁྲུངས་སྦེ་ད་སྤྱི་དཔོན་གྱི་ལོ་རྒྱུས་མདོར་བསྡུས་ཅིག་ཞུ་བཟུམ་ཅིག་འབད་བ་ཅིན་ད་ཁོང་ཆ་ཁྱབ་འདི་རྒྱུད་པ་ཨ་ནཱ་ལས་མར་སྦེ་འོངམ་ད་ལུ་ད་སྤྱི་དཔོན་འདི་བཟུམ་ཅིག་འབད་བ་ཅིན་ཏེ་མིང་འདི་ད་རོང་ཚ་ཁྲ་རྒན་ཟེར་ད་ཨ་ནི་སྦེ་སླབ་ཨིན་ཟེར་ཨིན་པས་ལགས། ད་ཨ་ནི་རྒྱུད་པ་ལུ་སྤྱི་དཔོན་གྱི་ཡབ་འདི་དེ་ལས་ཐུབ་འབུམ་གྱི་སྲས་ཆོས་འབུམ་ཟེར་མི་འདི་ཨིན་ཟེར་མས། ད་ཨ་ནི་ཆོས་འབུམ་ཟེར་མི་འདི་གི་དེ་ལས་ཏེ་ཨམ་སྲུ་གསུམ་བཙུནམོ་གསུམ་ཡོད་ཟེར་སླབ་མས། རོང་བཟའ་ཟེར་མི་ཅིག་མགར་བཟའ་ཟེར་མི་ཅིག་དམུ་བཟའ་ཟེར་ཨ་ནི་གསུམ་ཡོད་པའི་གི་གྲས་ཁ་ལས་ད་སྤྱི་དཔོན་གྱི་ཡུམ་འདི་བཟུམ་ཅིག་འབད་བ་ཅིན་ཏེ་རོང་བཟའ་ཟེར་མི་འདི་ཨིན་ཟེར་མས། ཨ་ནི་ནང་ལས་ཨ་ཁུ་སྤྱི་དཔོན་འདི་དེ་ལས་ཏེ་སྐུ་འཁྲུངས་སྦེ་ད་ཁོ་གི་མིང་འདི་ལུ་ཏེ་རོང་ཚ་ཁྲ་རྒན་ཟེར་ཨ་ནི་སྦེ་བཏགས། ད་དེ་ལས་ད་དོ་རུང་གེ་སར་རྒྱལ་པོའི་གི་ཡབ་འདི་དང་ཡུམ་འདི་ག་དེ་སྦེ་ཕྱད་ཅི་ག་ཟེར་སླབ་མི་གི་དེ་ལས་ཏེ་ཡར་ལས་མར་སྦེ་རིམ་པ་བཞིན་དུ་ཡུམ་འདི་ཏེ་ཕར་འགོག་ཟེར་མི་གི་ས་གོ་འདི་ནང་ལུ་ཡོདཔ་སྨོ་ལགས། ད་ཨ་ནི་ནང་ལུ་ཏེ་གེ་སར་རྒྱལ་པོའི་གི་ཡབ་འདི་དང་ཡབ་སེང་བློན་འདི་དང་ཡུམ་འགོག་བཟའ་ལྷ་མོ་གཉིས་འདི་ག་དེ་སྦེ་ཕྱད་ཅི་ག་ཟེར་ད་ཨ་ནི་གི་ཏེ་ལོ་རྒྱུས་འདི་ཚུ་སླབ་ནི་གི་དོན་དག་ལུ་དང་པ་ཡར་ལས་མར་སྦེ་ཁོང་གི་ཏེ་རྒྱུད་པ་ཅིག་ཨ་ཙི་ཙི་མར་དྲངམ་ཨིན་པས་ལགས། ད་ཨ་ནི་སྦེ་ཏེ་སྤྱི་དཔོན་འདི་ཏེ་སྤྱི་དཔོན་འདི་ཏེ་གནམ་མེད་ས་མེད་ལུ་ཁོ་ཆུང་ཀུའི་སྒང་ལས་ར་བློ་གནམ་མེད་ས་མེད་མཁས་དྲགས་ཤེས་རབ་ཅན་ད་ནམ་ལངས་དོ་བཟུམ་སྦེ་ཟེར་གནམ་བཟུམ་སྦེ་ཡོད་ཟེར་སླབ་པས། ད་དེ་ལས་ཏེ་ཐབས་དང་ཤེས་རབ་འདི་ཚུ་ཉིམ་དང་ཟླཝ་བཟུམ་སྦེ་གསལ་ཏོག་ཏོ་སྦེ་ཡོད་ཟེར་ཨིན་པས། ད་དེ་ལས་ཏེ་ཐབས་ཤེས་ག་དེམ་ཅིག་མཁས་རུང་མཁས། བློ་ག་དེམ་ཅིག་གསལ་རུང་གསལ། དེ་འབདཝ་ད་ལུ་གཞན་ལུ་མགུ་སྐོར་རྐྱབ། དེ་ལས་གཡོ་སྒྱུ་ལྐོག་སྒྱུ་བཙོང་། ད་ཨ་ནི་འབད་བའི་སྲོལ་འདི་མ་པ་ལས་ར་མེད་ཟེར་མས་སྤྱི་དཔོན་འདི་ལུ། ཏེ་འབད་ས་ཅིག་འདི་གཞན་གྱི་དོན་དག་ལུ་དང་རྒྱལ་ཁབ་ཀྱི་དོན་དག་ལུ་ར་འབད་མི་གི་མི་ཅིག་ཨ་ནི་སྦེ་ཨིན་ཟེར་ཨིན་པས་ལགས་སྤྱི་དཔོན་འདི། ད་དེ་ལས་ཏེ་བདེན་རྫུན་གྱི་དཀར་ནག་འདི་ཚུ་ཕྱེ་ནི་འདི་ཚུ་དེ་ལས་ཏེ་བདེན་པ་འདི་བདེན་པ་རྫུན་པ་འདི་རྫུན་པ་སྦེ་ར་ད་ཨ་ནི་སྦེ་ཨིནམ་ཨིནམ་དང་མེནམ་མེནམ་འདི་ཕྲང་ཕྲང་ས་ར་ཨ་ནི་སྦེ་འབད་མི་མི་ཅིག་ཨིན་ཟེར་སླབ་མས། ད་དེ་ལས་ཏེ་མ་ཉན་མི་གི་མི་གནམ་མེད་ས་མེད་མི་གང་མེད་གུ་མེད་ཁྲིམས་དང་འགལ་གྱི་ལཱ་དེ་ལས་ཏེ་བཀྲ་མ་ཤིསཔ་འབད་མི་འདི་ཚུ་བཟུམ་ཅིག་འབད་བ་ཅིན་ད་ཨ་ནི་གོང་ལས་མར་ར་ རྩ་བའི་གནོན་ཚུགས་མི་གི་མི་ཅིག་ཨིན་ཟེར་ཨིན་པས་ལགས། ད་མི་སེར་ཉམ་ཆུང་དེ་ལས་ག་ནི་མེད་མི་གི་ཨ་ནི་བཟུམ་འབད་བ་ཅིན་ཏེ་གནམ་མེད་ས་མེད་དེ་ཚུ་ལུ་བྱམས་ཅིག་བྱམས་བརྩེ་གི་ཐོག་ལས་སྦེ་སྐྱོང་མི་གི་མི་ཅིག་ཨིན་ཟེར་ཨིན་པས་ལགས། དེ་ལས་རང་གི་གཉེན་ཉེཝ་དེ་ལས་ལྟ་སྟོབས་འཆམ་མཐུན་ད་ལྟོ་ཚ་ཕོ་རྒནམ་ནུ་གཅུང་ཨ་ནི་འདི་ཚུ་གི་ནང་ན་བཟུམ་ཅིག་འབད་བ་ཅིན་འགོ་འདྲེན་འཐབ་སྟེ་གི་སྦེ་དེ་ཚུ་གི་ལམ་སྟོན་འབད་མི་གི་མི་ཅིག་ཨིན་ཟེར་ཨིན་པས་ལགས། དེ་བཟུམ་སྦེ་དེ་ལས་ཏེ་ང་བཅས་ར་གི་བསྟུན་གྲོས་རྐྱབ་འཛོམས་འདུ་རྐྱབ་གྲོས་ཚོགས་ཚོགས་ཨ་ནི་བཟུམ་འབད་དགོ་པ་ཅིན་ཏེ་དེ་ནང་གི་ཆ་བཞག་ས་དེ་ལས་ཏེ་ལོ་རྒྱུས་བཅུད་སྟོན་མི་གི་དྲག་ཤོས་མཁས་པ་གི་གྲངས་སུ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དམག་རྐྱབ་དགྲ་བཏུལ་ཨ་ནི་སྦེ་འབད་དགོ་པ་ཅིན་ཏེ་དམག་དཔོན་ར་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་གླིང་འདི་ལུ་དེ་ལས་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་སྡེ་ཚན་གསུམ་སྦེ་འདུག་པ། ད་དེ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེརཝ་ད་ལུ་གོ་ས་མཐོ་ཧེང་དང་དེ་ལས་ཏེ་ཆེ་ཟེར་མི་འདི་སྦོམ་འབྲིང་ཟེར་མི་འདི་དེ་གི་འོག་ཆུང་ཟེར་མི་འདི་ཨ་ནི་སྦེ་ང་བཅས་ར་ཐོབ་གོ་ས་བཟུམ་ཅིག་འབད་རུང་དེ་ལས་ཏེ་ད་དེ་འདྲ་བའི་གི་རྒྱུ་ནོར་ལོངས་སྤྱོད་ཀྱི་སྒོ་ནས་སྦེ་ཕྱེཝ་མེན་པར་ས་གོ་གི་ཐོག་ལས་སྦེ་ས་གོ་ཡར་ཁ་ཐུག་ཆགས་མི་འདི་ལུ་སྟོད། དེ་གི་བར་ན་ཀོ་ཆགས་མི་འདི་ལུ་འབྲིང་། དེ་གི་འོག་གི་ཆགས་མི་འདི་ལུ་དེ་ལས་ཏེ་སྨད་ཟེར། ཨ་ནི་སྦེ་དེ་ལས་ཏེ་སླབ་སྟེ་གི་སྦེ་ཏེ་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཟེར་སླབ་མི་འདི་ཨ་ནི་ཟེར་སྦེ། དེ་ལས་གཅིག་གི་ཁ་ཐུག་ལས་རྒས་ཤོས་ལུ་བསྟུན་ཏེ་གི་སྦེ་ཏེ་རྒས་ཤོས་འདི་ལས་ཆགས་མི་འདི་ལུ་རྒྱུད་འོང་མི་འདི་ལུ་ཆེ་རྒྱུད། དེ་ལས་དེ་གི་བར་ན་ཀོ་ལས་ཆགས་འོང་མི་འདི་ལུ་འབྲིང་རྒྱུད། ཆུང་ཤོས་འདི་ལས་ཆགས་འོང་མི་འདི་ལུ་ཆུང་རྒྱུད་ཟེར་ཨ་ནི་སྦེ་སླབ་མ་གཏོགས་ཅིག་ལུ་གོ་ས་དང་དེ་ལས་ཏེ་རྒྱུ་ནོར་ལོངས་སྤྱོད་མང་ཧེང་གི་ཐོག་ལས་སྦེ་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཟེར་དེ་སྦེ་ཏག་ཏག་མེན་ཟེར་སླབ་མས། ད་ཨ་ནི་སྦེ་འབདཝ་ད་ལུ་ཨ་ཁུ་སྤྱི་དཔོན་འདི་ད་གླིང་གི་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཟེར་ཡོད་པའི་གི་གྲས་ཁ་ལས་ཏེ་ཁོ་གི་སྡེ་ཚན་འདི་གླིང་གི་ཆུང་རྒྱུད་ཀྱི་གྲངས་སུ་ཨིན་ཟེར་སླབ་པས། གླིང་ཆུང་རྒྱུད་ཀྱི་གྲངས་སུ། ཏེ་དེ་གི་སྐབས་ལུ་ད་ཨ་ནི་གླིང་འདི་ལུ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་མ་གཏོགས་ཅིག་ལུ་གླིང་ཨ་ནི་ཆེ་རྒྱུད་འབྲིང་རྒྱུད་ཆུང་རྒྱུད་གསུམ་ཆ་ར་ལུ་ཁྱབ་པའི་གི་རྒྱལཔོ་ཅིག་མེན་ཟེར་ཨིན་པས་ལགས། ཆེ་རྒྱུད་འདི་ཆེ་རྒྱུད་ཀྱི་ར་དབང་། འབྲིང་རྒྱུད་འདི་འབྲིང་རྒྱུད་ཀྱི་ར་དབང་། ཆུང་རྒྱུད་འདི་ཆུང་རྒྱུད་ཀྱི་ར་དབང་དོ་མ་གཏོགས་ཅིག་ལུ་ཁོང་གསུམ་ཆ་ར་ལུ་སྤྱིར་བཏང་ལུ་ཁྱབ་པའི་གི་དཔོན་ཅིག་མེན་ཟེར་སྦེ། དཔེར་ན་ང་བཅས་ཀྱི་ཧེ་མ་གི་འབྲུག་རྒྱལ་ཁབ་བཟུམ་ར་ཨིན་པས་ལགས། འབྲུག་རྒྱལ་ཁབ་འདི་དེ་ལས་ཏེ་ཤར་ཕྱོགས་ནུབ་ཕྱོགས་དབུས་ཕྱོགས་ལྷོ་ཕྱོགས་བྱང་ཕྱོགས་ཟེར། དེ་བཟུམ་སྦེ་ཤར་ཕྱོགས་ཀྱི་ནང་ན་ལུ་དེ་ལས་ཕི་ནང་ལུ་གཡུས་ཚན་ཅིག་ནང་རྒྱལཔོ་ཅིག། དེ་བཟུམ་སྦེ་ནུབ་ཕྱོགས་ཀྱི་ནང་ན་ལུ་ཨ་ནི་སྦེ་བྱང་ཕྱོགས་ལུ་ཨ་ནི་སྦེ་ཡོད་མི་འདི་ཞབས་དྲུང་ངག་དབང་རྣམ་རྒྱལ་བྱོནམ་ལས་འགོ་བཙུགས་ཏེ་གི་སྦེ་དེ་ལས་ཏེ་རྒྱལ་ཁབ་དུམ་བུ་གཅིག་ལུ་བཟོ། གཅིག་ལུ་ཁྱབ་པའི་གི་དེ་ལས་ཏེ་སྡེ་ཁོ་ར་དང་པ་མཛད། དེ་ལས་སྡེ་སྲིད་འདི་ཚུ་བསྐོས། རྒྱལ་ཁབ་སྤྱི་བཏང་ལུ་ཁྱབ་པའི་དེ་ལས་རིམ་པ་བཞིན་དུ་གི་སྦེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འདི་ཚུ་བྱོན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལས་ཏེ་འབྲུག་རྒྱལ་ཁབ་འདི་ཡུག་གཅིག་སྦེ་དེ་ལས་ཏེ་བཟོ་དོ་བཟུམ་སྦེ་ཏེ་གླིང་འདི་ཚུ་ལས་དང་པོ་ཨ་ནི་སྦེ་ཆེ་རྒྱུད་ཆུང་རྒྱུད་འབྲིང་རྒྱུད་ཟེར་སོ་སོ་ཨིན་ཟེར་སྦེ་གཅིག་ལུ་ཁྱབ་པའི་རྒྱལཔོ་འདི་མེད་པའི་གི་སྐབས་ལུ་ད་ཨ་ནི་ཨ་ཁུ་སྤྱི་དཔོན་འདི་བཟུམ་ཅིག་འབད་བ་ཅིན་ད་གླིང་ཆུང་རྒྱུད་ཀྱི་ཏེ་དཔོན་ཨིན་ཟེར་ཨིན་པས་ལགས། དཔོན་སྦེ་དེ་ལས་ཏེ་ཡར་ལས་མར་སྦེ་ཁོ་རའི་རྒྱུད་པ་འདི་ཚུ་གིས་ཏེ་ཁོ་ལུ་ལྷོད་པའི་སྐབས་ལུ་ཡང་ཏེ་ཁོ་ཡང་ཏེ་གནམ་མེད་ས་མེད་མི་ཅིག་ཏེ་གནམ་མེད་ས་མེད་མཁས་པ་ག་ཅི་ར་འབད་ཟེར་ཅི་རུང་ར་གཅིག་སེམས་གཉིས་ཀྱི་གྲངས་སུ་ཚུད་མི་མི་རང་བཞིན་གསང་དྲགས་འབད་མི་འབད་ནི་འདི་གིས་ཐབས་དང་ཤེས་རབ་མཁས་དྲགས་འབད་ནི་འདི་གིས་ཏེ་ཁོ་རའི་གི་སྡེ་ཚན་འདི་གླིང་ཆུང་རྒྱུད་ཨིན་ཟེར་མས། ཆུང་རྒྱུད་ཀྱི་ནང་གི་དཔོན་ཨིན་ཟེར་ཨིན་པས་ལགས། ད་དེ་ལས་དེ་ལུ་ནཱ་ལས་མར་ལུ་དེ་ལས་དོ་རུང་ཏེ་ཨ་ནི་གཞན་མི་ཁོ་རའི་གི་གཞན་མི་འདི་ཚུ་ལས་དེ་ལས་ཏེ་སྤུན་ཆ་གཞན་མི་འདི་ཚུ་ད་ཨ་ནི་སྦེ་འཁྲུངས་མི་གི་ལོ་རྒྱུས་འདི་ཚུ་ལགས་འདུག་ལགས། ད་འདི་ཚུ་ཏེ་ཞུ་དགོཔ་མིན་འདུག་ལགས། དེ་ལས་དོ་རུང་ཨ་ནི་དེ་ལས་ཨ་ཁུ་སྤྱི་དཔོན་གྱི་ཡུམ་འདི་གི་སྤུན་ཆ་མགར་བཟའ་ཟེར་འདུག་པ་སྨོ་ལགས། ད་མགར་བཟའ་ལོ་རོང་བཟའ་ལོ་ཟེར་མི་འདི་སྤྱི་དཔོན་གྱི་ཡུམ་འདི་མི་འདི་མུ་བཟའ་ཟེར་མི་འདི་མས་པ། ད་ཨ་ནི་མགར་བཟའ་ལུ་བུ་ཡོད་ཟེར་མི་ཡོད་ནི་འདི་སྤྱི་དཔོན་གྱི་སྤུན་ཆ་ཡབ་གཅིག་ཡུམ་སོ་སོ་འབད་མི་དེ་ལས་འདི་གཡུ་རྒྱལ་ཟེར་མི་ཅིག་ཡོད་ཟེར་མས། ཨ་ནི་འདི་ཚུ་ཏེ་ཧེ་མ་གེ་སར་མ་འཁྲུངས་མི་གི་ཧེ་མ་ལུ་ཧོར་དང་གླིང་དམག་རྐྱབ་པའི་ལོ་རྒྱུས་ལེ་ཤ་ཐོན་ནི་འདུག་པ་སྨོ་ལགས། གེ་སར་མ་འཁྲུངས་མི་གི་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གྱི་དམག་ནང་ལུ་དེ་ལས་ཏེ་བཀྲོངས་ད་ཡི་ཟེར་ཨིན་པས་ལགས། དེ་ལས་ཨ་ནི་དེ་ལས་མུ་བཟའ་ཟེར་མི་འདི་ཁ་ལས་དེ་ལས་ཨ་ནི་རོང་བཟའ་དེ་ལས་ཨིན་པས་ལགས། ད་ཨ་ནི་གེ་སར་རྒྱལ་པོའི་གི་ཡུམ་ཨ་ནི་འདི་ཡབ་སེང་བློན། ད་ཨ་ནི་སྦེ་འབདཝ་ད་ལུ་ད་ཨ་ཁུ་སྤྱི་དཔོན་འདི་དེ་ལས་ཏེ་ཁྲོ་ཐུང་འདི་དེ་ལས་སེང་བློན་འདི་ཨ་ནི་ཁོང་གསུམ་འདི་ཏེ་ཡབ་གཅིག་མས་པ་ལགས། ཨ་པ་གཅིག་ཨིན་མས། ཨའི་སོ་སོ་ཨིན་མས། ཁོང་གསུམ་ཆ་ར་ཨ་ནི་ཨའི་སོ་སོ་ཨིན་པས། ད་ཁོང་ཨ་པ་གཅིག་ལས་སྐྱེས་ཀྱི་ཨའི་མས་ལགས། ཨ་ལུ་ཨིན་པས། ད་ཨ་ནི་འབདཝ་ད་ལུ་ ད་དེ་ལས་ཏེ་སེང་བློན་འདི་སྨོ་ཨ་ནི་གེ་སར་རྒྱལ་པོའི་གི་ཡབ་སེང་བློན་ཟེར་མི་འདི་ཏེ་སྤྱི་དཔོན་གྱི་ནུ་གཅུང་ཨིན་པས་སྨོ་ལགས། ད་ཨ་ནི་ཁོ་ག་ཅི་བཟུམ་ཅིག་ཡོད་ཟེར་བ་ཅིན་ད་སེང་བློན་འདི་ག་ཅི་བཟུམ་ཅིག་ཡོད་ཟེར་བ་ཅིན་གནམ་མེད་ས་མེད་མི་གི་གཞི་ཕྱི་ཁ་ལས་བལྟ་རུང་ཧོད་ཏོག་ཏོ། ཕྱི་ཁ་ལས་བལྟ་རུང་མི་གི་གཞི་འཇམ་ཏོང་ཏོ་སྦེ་ད་དཀརཔོ་བཟུམ་སྦེ་ཟེར་དཔེ་བཞགཔ་ཨིན་པས་ལགས། ནང་ན་ལུ་བལྟ་ས་ཅི་རུང་ར་ནང་གི་སེམས་འདི་བཟུམ་ཅིག་འབད་ས་ཅི་རུང་ར་གནམ་མེད་ས་མེད་འཇམ་ཏོང་ཏོ་ལྷོད་ཏོག་ཏོ་མར་དཀརཔོ་བཟུམ་སྦེ་ཟེར་མར་བཟུམ་སྦེ་མི་གི་སེམས་གནམ་མེད་ས་མེད་དགའ་ཏོག་ཏོ་མི་གི་སེམས་གནམ་མེད་ས་མེད་བྱམས་སྐྱོང་ཆེ་ཏོག་ཏོ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། དེ་ལས་མི་གི་དེ་ལས་ཏེ་རང་བཞིན་འདི་དེ་ལས་ཏེ་ལྟ་བུ་ན་བུ་ར་འགྱུར་བ་མེད་པ་སྦེ་དེ་ལས་ལྷོད་ཏོག་ཏོ་སྦེ་ཚར་གཅིག་ཟེར་ཡར་ཚར་གཉིས་ཟེར་མར་སྦེ་ད་ཨ་ནི་སྦེ་འགྱུར་བཅོས་མེད་པ་སྦེ་ཀ་ཀ་ཀ་ན་ཟེརཝ་མེད། དེ་ལས་ཏེ་ད་རེས་ཅིག་སྟོན་ནངས་པ་ཅིག་སྟོན་སྦེ་མེན་པར་དེ་ལས་ཏེ་གནམ་དཔྱིད་ཀ་གི་ཉིམ་བཟུམ་སྦེ་ཟེར་ཏེ་ཚ་དྲོད་མཉམ་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། དེ་ལས་ཏེ་བློ་འདི་ཚུ་ལས་ལྷོད་ཏོག་ཏོ་བློ་རིང་ཏོག་ཏོ་སྦེ་ད་གི་དུས་ཕུ་བཟུམ་སྦེ་ད་ཨ་ནི་སྦེ་ཡོད་ཟེར་མས། ད་སྐུ་གི་གཟི་བརྗིད་ཡབ་སེང་བློན་འདི་གཟི་བརྗིད་འདི་ཉིམ་ཤར་དོ་བཟུམ་སྦེ་ཡོད་ཟེར་སླབ་མས། དེ་ལས་ཁ་ལས་སླབ་པའི་གི་གསུང་སྐད་འདི་ཚུ་ཧན་ཏོང་ཏོ་སྦེ་བློ་འདི་ཚུ་རྣམ་ཅོ་ཁ་ལུ་འཛུལ་ཏོག་ཏོ་སྦེ་སེམས་ཁ་ལུ་བབ་ཏོག་ཏོ་སྦེ་སླབ་ཚུགས་མི་གི་པི་ཝང་དཀྲོག་དོ་བཟུམ་སྦེ་ཟེར་ད་ཨ་ནི་བཟུམ་སྦེ་ཡོད་ཟེར་ཨིན་པས་ལགས། དེ་ལས་ཏེ་ནང་ན་གི་སེམས་འདི་ཚུ་གནམ་མེད་ས་མེད་གསལ་ཏོག་ཏོ་ད་ཨ་ནི་བཟུམ་སྦེ། ད་དེ་ལས་ཏེ་ཏེ་མ་ཉི་མ་ཨ་ནི་སྦེ་འཇམ་ཏོང་ཏོ་ཨིན་ཟེར་ཅི་རུང་ར་ཏེ་མ་ཉན་པར་སྦེ་དགྲ་བྱམས་ཆེ་དང་འཐབ་དགོཔ་བཟུམ་ཅིག་འབད་བ་ཅིན་དེ་ལས་ཏེ་གནམ་མེད་ས་མེད་དེ་ལས་ཏེ་བཙན་དྲགས་ར་ཨིན་ཟེར་ཨིན་པས་ལགས། དེ་ལས་ཨ་ནི་ཁོ་གེ་སར་རྒྱལ་པོའི་གི་ཡབ་སྦེ་མ་འོངས་པ་ནང་ལུ་ཨ་ནི་སྦེ་འགྱོ་ནི་གི་དེ་ལས་གོ་སྐབས་ཡོད་ནི་འདི་གིས་ཏེ་དགྲ་ལྷ་འདི་ཚུ་གིས་ངམ་ངམ་ཤུགས་ཀྱིས་སྦེ་ད་ཨ་ནི་སྦེ་ཁོ་ལུ་ཁོ་སྡོད་མི་གི་མི་ཅིག་ཨིན་ཟེར་མས་ལགས། དམ་ཅན་ཆགས་པའི་གི་བླ་རྡོ་བཟུམ་ཅིག་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་ད་ཁྲོ་ཐུང་གི་ལོ་རྒྱུས་འདི་དེ་ནང་མི་ཤེས་པས། ཁྲོ་ཐུང་གི་འདི་ཏེ་ཁོ་ཨ་ཙི་ཙི་གང་མེད་གོ་མེད་ཚ་སུ་འབད་ནི་འདི་གིས་ཏེ་ད་ལྟོ་མ་པ་ཁོང་འདི་ཡབ་གཅིག་ཨིན་མས། ཡུམ་སོ་སོ་ལས་ཨིན་མས། ཁོང་གསུམ་འདི་སྤུན་ཆ་ར་ཨིན་མས་པ། སྦོམ་ཤོས་འདི་ར་སྤྱི་དཔོན། དེ་གི་འོག་ལས་ཁྲོ་ཐུང་། དེ་གི་འོག་ལས་སེང་བློན་འདི་ཨིན་མས། ད་སྤུན་ཆ་ཆུང་ཤོས། ད་དེ་ལས་ཏེ་སྤྱི་དཔོན་འདི་གནམ་མེད་ས་མེད་ཁག་ཆེ་ནི་འདི་གིས་ད་སྤྱི་དཔོན་གྱི་ལོ་རྒྱུས་ཨིན་པས། ད་སྤྱི་དཔོན་གྱིས་དེ་ལས་ཁོ་སྦོམ་འགྱོ་ཞིནམ་ལས་ད་དེ་ལས་ཏེ་ཁོ་གིས་དེ་ལས་ཏེ་ད་བོད་པའི་གི་བུམོ་ཅིག་ཨིན་པས། ཨ་ནི་མེ་ཏོག་མཚོ་ཟེར་མི་འདི་དེ་ལས་ཏེ་ཁོ་གི་བཙུནམོ་སྦེ་བཞེས་ཞིནམ་ལས་ད་ཨ་ནི་དེ་ལས་ཁོ་རའི་གི་སྲས་དེ་ལས་ཏེ་ཆེ་བ་དེ་ལས་གཡུ་འཕན་སྟག་གི་ཟེར་མི་འདི་ད་ཨ་ནི་སྲས་སྦོམ་ཤོས་སྦོམ་ཤོས་ད་ཨ་ནི་ཨིན་ཟེར་མས། སྤྱི་དཔོན་གྱི་འབྲིང་འདི་ལུ་གླེན་པ་ཆོས་རྒྱལ་ཟེར་སླབ་ཨིན་ཟེར་མས། དེ་ལས་ཏེ་སྲས་ཆུང་ཤོས་ཆུང་ཤོས་འདི་དེ་ལས་ཏེ་སྣང་ངུ་གཡུ་སྟག་ཟེར་མི་འདི་ཨ་ནི་ཧོར་དང་གཅིག་ཁར་དམག་རྐྱབ་ད་ལུ་བཀྲོངས་ཏེ་ཡོདཔ་ཏེ་སྨོ། ཨ་ནི་སྨོ། ད་དེ་ལས་ཏེ་བུ་སྤུན་ཆ་བུ་གསུམ་གྱི་ཆུང་ཤོས་ཆུང་ཤོས་འདི་དེ་ལས་ཏེ་ལྷ་མོ་གཡུ་སྒྲོན་ཟེར་ཨ་ནི་ཁོང་སྤུན་ཆ་བཞི་ཡོད་ཟེར་མས། ཨ་ཁུ་སྤྱི་དཔོན་ལས། ད་དེ་ལས་ཏེ་ཁོང་གཞན་མི་འདི་ཚུ་ཧེ་མ་ལས་ཏེ་དམག་རྐྱབ་ད་ལུ་མར་འོག་ལས་ཐོན་ཏེ་ལགས། ཨ་ནི་སྤྱི་དཔོན་གྱི་བུ་རྒན་ཤོས་གཉིས་འདི་དེ་ལས་ཏེ་ཧོར་དང་གཅིག་ཁར་ལུ་ཨ་ནི་ད་ལྟོ་གེ་སར་འཁྲུངས་ཞིནམ་ལས་ཧོར་དང་གཅིག་ཁར་དམག་མ་རྐྱབ་པའི་གི་ཧེ་མ་ལས་ར་དེ་ལས་ཨ་ནི་སྦེ་གཞན་དང་གཅིག་ཁར་ལུ་དམག་རྐྱབ་ད་ལུ་དེ་ལས་ཨ་ནི་ནང་ལུ་དམག་ནང་ལུ་ཤི་སོ་ལོ་ཟེར་ཧོར་གྱི་སྐབས་ལུ་ལོག་ཅི་ར་ཐོན་ཏེ་འདུག་པ་སྨོ་ལགས། ད་དེ་ལས་སྣང་ངུ་གཡུ་སྟག་འདི་ཧོར་དང་གཅིག་ཁར་ལུ་དམག་རྐྱབ་ད་ལུ་དེ་ལས་ཏེ་བཀྲོངས་ད་ཡི་སྨོ་ཤིག་ལགས། ཨ་ནི་སྦེ་ཨིན་ཟེར་མས། ད་དེ་ལས་གེ་སར་རྒྱལ་པོའི་གི་ཡབ་ཨ་ནི་སེང་བློན་འདི་གིས་དེ་ལས་ཏེ་ཁོང་སྐུ་མཆེད་གསུམ་ཡོདཔ་འདི་སྨོ་ལགས། སྦོམ་ཤོས་འདི་ར་རྒྱ་ཚ་ཞལ་དཀར། དེ་གི་འོག་ལས་གེ་སར་རྒྱལཔོ་འདི། དེ་ལས་ཏེ་དེ་གི་འོག་ལས་རོང་ཚ་དམར་ལེབ་ཟེར་ཨ་ནི་གསུམ་འབདཝ་ད་ལུ་ཏེ་ཡབ་སེང་བློན་འདི་གིས་དེ་ལས་ཏེ་ཨམ་སྲུ་གསུམ་ཚུད་ཡི་ཟེར་མས། བཙུནམོ་གསུམ། ད་ཨ་ནི་སྦེ་ཐོནམ་ད་ལུ་དང་པ་ར་ཡབ་སེང་བློན་འདི་གིས་ད་དེ་ལས་ཏེ་ཁོ་གི་བཙུནམོ་འདི་ག་ཏེ་ལས་ཚུད་ཡི་ཟེར་བ་ཅིན་ད་ཨ་ནི་རྒྱ་བཟའ་ལྷ་དཀར་སྒྲོལ་མ་ཟེར་ད་རྒྱ་ནག་རྒྱལ་པོའི་གི་བུམོ་ཨིན་ཟེར་མས། ཨ་ནི་ལགས། སེང་བློན་འདི་གི་ཨམ་སྲུ་དང་པོམ་འདི་བཙུནམོ་དང་པོམ་འདི་དེ་ལས་ཏེ་རྒྱ་བཟའ་ལྷ་དཀར་ཟེར་ཨ་ནི་རྒྱ་ཚ་ཞལ་དཀར་གྱི་ཡུམ་འདི་ཨ་ནི་རྒྱ་བཟའ་ལྷ་དཀར་སྒྲོལ་མ་ཟེར་རྒྱ་ནག་གི་བུམོ་ཨ་ནི་འདི་མནའམ་སྦེ་བཞེས་ཞིནམ་ལས་དང་པ་ཨ་ནི་གི་ལོ་རྒྱུས་ཐོན་ནི་མས། ད་རྒྱ་ཚ་ཞལ་དཀར་སྐུ་འཁྲུངས་པའི་གི་ལོ་རྒྱུས། ཨ་ནི་མནའམ་སྦེ་བཞེས་ཞིནམ་ལས་ང་བཅས་ར་གི་གནམ་ལོ་བཟུམ་ཅིག་འབད་བ་ཅིན་གནམ་ལོ་འདི་དེ་ལས་ཏེ་ཆུ་མོ་གླང་གི་ལོ་ཨིན་ཟེར་མས། ད་ཟླཝ་12་པ་ཨིན་པས་ལགས། ཨ་ནི་ནང་ལུ་ དེ་ལས་ཏེ་སྲས་ཅིག་སྐུ་འཁྲུངས་ཡི་ཟེར་མས། ཨ་ནི་རྒྱ་ནག་རྒྱལ་པོའི་གི་དེ་ལས་ཏེ་གི་བུམོ་འདི་ལས་ཁོ་གིས་བཙུནམོ་སྦེ་བཞེས་པའི་དེ་ལས་ཨ་ནི་སྲས་ཅིག་སྐུ་འཁྲུངསམ་ད་ལུ་ཏེ་འཁྲུངས་པའི་སྒང་ལས་ཏེ་ཞལ་རས་འདི་ར་དེ་ལས་ཚེས་15འི་གི་ཟླ་བ་བཟུམ་སྦེ་ཨ་ནེམ་ཅིག་འདུག་ཟེར་སླབ་མས། ནང་ན་གི་ཐུགས་རྗེ་འདི་གནམ་མེད་ས་མེད་ནམ་མཁའ་ལས་ཡངས་པ། དེ་ལས་ཏེ་ཁོ་གི་མཛད་པ་དང་དེ་ལས་ཏེ་སྤྱོད་པ་འདི་ཚུ་ཆོས་དང་མཐུན་ཏོག་ཏོ་འབད་མི་གི་ཨ་ལུ་ཅིག་ཨ་ནི་སྦེ་སྐུ་འཁྲུངས་ཡི་ཟེར་མི་ཨ་ནི་རྒྱ་ཚ་འདི་ཨིན་པས་ལགས། ད་དེ་ལས་ཏེ་ད་བསྟན་པ་རྙིང་མ་གནམ་མེད་ས་མེད་ཞི་ཏོག་ཏོ་གནམ་མེད་ས་མེད་བློ་ཁ་ཡངས་ཏོག་ཏོ་སྦེ་ཡོད་ཟེར་མས། སྤྱོད་ལམ་ག་ཅི་ར་འབད་ཟེར་རུང་ཆོས་དང་མཐུན་ཏོག་ཏོ་སྦེ་ཞི་ཞི་དུལ་བ་སྦེ་མཛད་མི་ཅིག་ཨིན་ཟེར་མས། ཨིན་ས་ཅི་རུང་ར་མ་ཉན་པར་རྐྱབ་དགོ་པ་ཅིན་དགྲ་བྱམས་ཆེན་གྱི་ཐོག་ལས་མར་བཟུམ་ཅིག་འབད་བ་ཅིན་དགྲ་བྱམས་ཆེན་གྱི་མགུ་ལས་མར་བཟུམ་ཅིག་འབད་བ་ཅིན་ཏེ་དུག་བཟུམ་སྦེ་ར་དེ་ལས་མ་ཉན་པར་རྐྱབ་དགོ་པ་ཅིན་དུག་བཟུམ་སྦེ་ར་ནམ་མཁའ་ལས་བབས་པའི་གི་ཐོག་བཟུམ་སྦེ་ར་འབད་ཚུགས་མི་གི་བུ་ཅིག་ཟེར་སླབ་མས་ལགས། ཡང་གཉེན་ཉེ་བོ་གིས་རང་གི་གཉེན་ཉེ་བོ་སྐྱོང་དགོ་པ་ཅིན་ཨ་ནི་གི་ཐོག་ལས་མར་ལུ་གཉེན་ཉེ་བོ་གི་ཐོག་ལས་མར་ལུ་ཏེ་ད་བཟུམ་སྦེ་གནམ་མེད་ས་མེད་བསམ་པ་དཀར་ཏོག་ཏོ་འཇམ་ཏོག་ཏོ་སྦེ་ཡོད་ཟེར་སླབ་མས་ལགས། དེ་ལས་ཏེ་ཨ་ལུ་འདི་གི་དཔའ་འདི་དེ་ལས་ཏེ་སྟག་བཟུམ་སྦེ་རྩལ་འདི་ཚུ་སེང་གེ་བཟུམ་སྦེ་ད་ཨ་ནི་བཟུམ་མའི་གི་དེ་ལས་ཏེ་བུ་ཅིག་དེ་ལས་ཏེ་སྐྱེས་སྦེ་འབདཝ་ད་ལུ་ད་དེ་ལས་ཏེ་ནང་ན་གི་ཁོ་རང་གི་ནང་མི་འདི་ཚུ་གིས་དེ་ལས་ཏེ་ཁོ་གི་མིང་འདི་ག་དེ་སྦེ་བཏགས་ཅི་ཟེར་བ་ཅིན་ཞལ་ལུ་ཉི་མ་རང་ཤར་ཟེར། ཏེ་ཨ་ལུ་འདི་གི་གདོང་འདི་ཏེ་ཉིམ་བཟུམ་སྦེ་ཏེ་འོད་ཆེམ་ཆེམ་སྦེ་ཡོད་ནི་འདི་གིས་དེ་ལས་ཏེ་ནང་ན་གི་ནང་མི་འདི་ཚུ་གིས་རྒྱ་ཚ་ཞལ་དཀར་ཟེར་མི་འདི་གི་དེ་ལས་ཏེ་མཚན་འདི་ཞལ་ལུ་ཉི་མ་རང་ཤར་ཟེར་ཨ་ནི་སྦེ་བཏགས་ཅི་ཟེར་སླབ་པས། ད་དེ་ལས་ཏེ་ཕྱི་ཁ་གི་མི་གཞན་མི་འདི་ཚུ་གིས་དེ་ལས་ཏེ་འབུམ་པ་རྒྱ་ཚ་ཞལ་དཀར་ཟེར་ད་ཨ་ནི་སྦེ་དཔའ་བོ་རྒྱ་ཚ་ཞལ་དཀར་འབུམ་པའི་རྒྱ་ཚ་ཞལ་དཀར་ཟེར་མིང་ཨ་ནི་སྦེ་བཏགས་བཏགསཔ་ཨིན་ཟེར་མས། དེ་འབད་ནི་འདི་གིས་ཏེ་རྒྱ་ཚ་ཞལ་དཀར་ཟེར་མི་འདི་གི་ཁོ་གི་མཚན་འདི་ད་ཨ་ནི་ལས་ཏེ་དར་འགྱོ་འགྱོཝ་ཨིན་པས། ད་དེ་ལས་ཏེ་ཨ་ལུ་འདི་སྐྱེས་ཚརཝ་ད་ལུ་ད་དེ་ལས་བླམ་འདི་ཚུ་གདན་དྲངས་འབད་ཞིནམ་ཏེ་ཚེ་འགུགས་གཡང་འགུགས་དེ་ལས་བར་ཆད་མི་འབྱུང་ནི་གི་རིམ་གྲོ་འདི་ཚུ་མ་བཏུབ་བཏུབ་སྦེ་འབད། ད་ཕམ་རྒས་ཤོས་འདི་ཚུ་གིས་དེ་ལས་ཏེ་བར་ཆད་མི་འབྱུང་ནི་གི་སྨོན་ལམ་བཏབ་ཨ་ལུ་འདི་གི་དོན་དག་ལུ། དེ་ལས་ཏེ་ཨམ་སྲུ་འདི་ཚུ་དང་བུམོ་འདི་ཚུ་གི་ཁ་ཐུག་ལས་དེ་ལས་ཏེ་ཨ་ལུ་འདི་སྐྱེས་ཡི་དགའ་ཚོར་སྦེ་དེ་ལས་ཏེ་དགའ་བའི་བྲོ་འཁྲབ་སྐྱིད་པའི་གླུ་འདི་ཚུ་ལེན་ཏེ་གི་སྦེ་ཏེ་ཉིནམ་13ཟེར་མི་འདི་ཏེ་ཁོ་གི་སྐྱེས་ཡི་གི་དགའ་སྟོན་མ་བཏུབ་བཏུབ་སྦེ་གནམ་མེད་ས་མེད་དགའ་སྟོན་སྦོམ་སྦེ་ད་ཨ་ནི་སྦེ་བརྩི་ཡི་ཟེར་ཨིན་པས་ལགས། ད་དེ་ལས་དེ་གི་སྐབས་ལུ་ད་ཏེ་གླིང་ལུ་དཔོན་ཏེ་གླིང་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཟེར་ཡོདཔ་ད་ལུ་དེ་གི་སྐབས་ལུ་གླིང་ཆེ་རྒྱུད་ཀྱི་དཔོན་འདི་དེ་ལས་ཏེ་ལྷ་བུ་ནམ་མཁའ་སེང་གེ་ཟེར་མི་འདི་ཨིན་ཟེར་མས་པ་ལགས། གླིང་འབྲིང་རྒྱུད་ཀྱི་དཔོན་འདི་ཐར་པའི་བསོད་ནམས་ཟེར་སླབ་ཨིན་ཟེར་སླབ་ཨིན། གླིང་ཆེན་ཐར་པའི་བསོད་ནམས་ཟེར། ད་གླིང་ཆུང་རྒྱུད་ཀྱི་དཔོན་འདི་ཏེ་སྤྱི་དཔོན་ཨིན་མས་ཏེ་སྨོ་ལགས། སྤྱི་དཔོན་རོང་ཚ་ཁྲ་རྒན། ད་ཨ་ནི་ཁོང་གསུམ་གྱིས་ད་རྒྱ་ཚ་ཞལ་དཀར་འདི་སྐུ་འཁྲུངས་མི་སྒང་ལས་ག་དེ་མ་འདྲཝ་ཅིག་ཡོད་ནི་འདི་གིས་གནམ་མེད་ས་མེད་སྙིང་སྟོབས་འབད་རུང་ག་ཅི་འབད་རུང་ད་ཨ་ནེམ་ཅིག་ཡོད་ནི་འདི་གིས་ད་ཁོང་གསུམ་མའི་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ཀྱི་དཔོན་གསུམ་ཆ་ར་གནམ་མེད་ས་མེད་ཐུགས་མཉེས་ཡི་རངས་ཏེ་གི་སྦེ་འབད་ཞིནམ་ཏེ་ཨ་ལུ་འདི་ལུ་ད་སྐྱེས་ཡི་གི་དེ་ལས་ཏེ་རྩེ་སྟོན་གྱི་ཉིནམ་འདི་ལུ་དེ་ལས་ཏེ་བཀྲ་ཤིས་ཁ་དར་ཨ་ནི་འདི་ཚུ་དེ་ལས་ཏེ་ཕུལ་ནི་གི་དོན་དག་ལུ་ད་ཉིནམ་དེ་ལས་ད་ཨ་ནི་འདི་ཨ་ལུ་འདི་གི་གཡུས་སྒོ་ཁར་བཙུགས་སྦེ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་སྲོལ་ཡོདཔ་སྨོ་ལགས། ཨ་ནི་འདི་ཨ་ལུ་འདི་ཚུ་སྐྱེསཔ་ད་ལུ་ཏེ་དར་བཏགས་ཟེར་ཨ་ལུ་དར་བཏགས་ཟེར་ཨ་ནི་བཟུམ་སྦེ་གི་སྦེ་ཏེ་ད་འདི་ཁོང་དཔོན་གསུམ་འདི་གིས་ཏེ་ཨ་ལུ་འདི་དཔའ་བོ་རྒྱ་ཚ་ཞལ་དཀར་གྱི་དེ་ལས་ཏེ་གཡུས་སྒོ་ཁ་ལུ་ད་ཨ་ནི་རེ་རེ་གིས་དར་རེ་བཙུགས་སྦེ་འབད་ཞིནམ་ད་དེ་ལས་ཏེ་ཨ་ཁུ་སྤྱི་དཔོན་འདི་གིས་ད་བཀྲ་ཤིས་པའི་གི་གླུ་ད་ཨ་ནི་སྦེ་ལེན་ཡི་ཟེར་སླབ་མས། ཡ་ཟེར། ད་རེས་འདི་ནང་འཛོམས་མི་གི་ང་བཅས་གླིང་གི་ལྷ་སྡེ་དཀར་པོ་ཆ་ཁྱབ་ཟེར་སླབ་མས་ལགས། ད་ང་བཅས་ར་ཆ་ཁྱབ་ཀྱི་བསོད་བདེ་བསོད་ནམས་ཡ་བ་བསོད་བདེ་བསོད་ནམས་ཚེ་ཧེ་མ་གི་ལས་ལས་བརྟེན་ཞིནམ་ལས་ད་དོ་རུང་ང་བཅས་ར་གི་བསོད་བདེ་བསོད་ནམས་འདི་ཚུ་ཡར་འབརཝ་མ་ཚད་ང་བཅས་ར་གི་དབང་ཐང་རླུང་རྟ་འདི་ཚུ་ཡང་ཏེ་ཡར་དར་ནི་གི་རྟེན་འབྲེལ་ཨིན་པས་ཟེར་རྟགས་མཚན་ཨིན་པས་ཟེར། ད་ད་རེས་ང་བཅས་ཏེ་བསོད་བདེ་བསོད་ནམས་ཡར་འབར་དབང་ཐང་རླུང་རྟ་དར་ནི་གི་རྟེན་འབྲེལ་འགྲིག་ནི་གི་དེ་ལས་ཉིནམ་འགོ་བཙུགསཔ་ཨིན་པས་ཟེར། ད་ཨ་ནི་གི་ གི་སྐབས་ལུ་ཕྱོགས་བཞི་གི་དགྲ་བཞི་འདི་ཚུ་བཏུལ་ནི་གི་རྟེན་འབྲེལ་ཏེ་ཉིནམ་ད་རིས་ལས་འགོ་བཙུགསཔ་ཨིན་པས་ཟེར། དེ་འབད་ནི་འདི་གིས་ད་ད་རིས་ཁྱེད་དེ་ནང་འཛོམས་མི་གི་ཆ་ཁྱབ་དེ་ལས་ཏེ་གཉེན་གཞན་ཁར་མ་ཡེངས་པར་དེ་ལས་ཏེ་ནཱ་ལུ་ཉན་ཤིག་ཟེར་ཞིནམ་ཏེ་སྤྱི་དཔོན་གྱིས་གླུ་སྣ་དྲངས་འབད་ཞིནམ་ཁོང་སྤུན་གསུམ་གཅིག་ཁར་སྦེ་འབད་ཞིནམ་དེ་ལས་ཏེ་བཀྲ་ཤིས་པའི་གི་གླུ་དེ་ལས་ཏེ་རྟེན་འབྲེལ་གྱི་གླུ་འདི་ཚུ་ནཱ་ལས་མར་རིམ་པ་བཞིན་དུ་དེ་ལས་ཏེ་ལེན་ཡི་ཟེར་ཨིན་པས་ལགས། ད་ཨ་ནི་གླུ་འདི་ནང་ལུ་ལེ་ཤ་འདུག། ད་གླུ་འདི་ད་བཀོ་བཞག་ད་གེ་ལགས། རེ་རེ་བཞིན་དུ་འགྲེལ་བཤད་རྐྱབ་ཞུ་གེ་དུས་ཚོད་ཀྱིས་མི་ལང་མས། ད་ཨ་ནི་འབདཝ་ད་ལུ་ད་ཨ་ནི་ཁོང་སྤུན་གསུམ་ཆ་འདི་གིས་སྦེ་ཏེ་གླུ་འདི་ག་ཅི་ལེན་ནུག་ཟེར་སླབ་པ་ཅིན་ད་འདི་ནང་ལུ་བཤད་པ་ཏེ་བཀྲ་ཤིས་པའི་གི་བཤད་པ་དེ་ལས་ཏེ་ཕུན་སུམ་ཚོགས་པའི་གི་བཤད་པ་ད་ཨ་ནི་བཟུམ་གྱི་ལེ་ཤ་འདུག་ལགས། ད་དེ་ལས་ཏེ་འབུལ་བ་ཏེ་མཆོངམ་ཏེ་ང་བཅས་ནཱ་བཟུམ་ཅིག་འབད་བ་ཅིན་ཏེ་ཨ་ལུ་གིས་དར་བཏགས་པར་འགྱོཝ་ད་ལུ་ཏེ་ཨ་ལུ་འདི་ལུ་མཆོངམ་འབག་ནི་ཡོདཔ་སྨོ་ལགས། ད་ཨ་ནི་བཟུམ་སྦེ་ཏེ་ཁོ་ཏེ་རྒྱལ་པོའི་གི་རིགས་ལས་འཁྲུངས་མི་གི་རྒྱལ་པོའི་གི་སྲས་ཅིག་འབད་ནི་འདི་གིས་ད་ཁོ་ལུ་དེ་ལས་ཨ་ལུ་འདི་གི་མཆོངམ་འདི་ཆུང་ཀུ་མེན་པས་ལགས། དེ་ནང་ལུ་ཏེ་མཆོངམ་གནམ་མེད་ས་མེད་མ་བཏུབ་བཏུབ་སྦེ་ལེ་ཤ་འདུག། ད་ག་དེ་སྦེ་ཨིན་ཟེར་ཅི་རུང་གཡུས་སྒོ་ཁར་དར་འདི་བཙུགས། དེ་ལས་ཏེ་འབུལ་བ་མཆོངམ་འདི་ཚུ་དེ་ལས་ཕུལ་སྦེ་འབད་ཞིནམ་ད་ནཱ་ལས་མར་ལུ་དེ་ལས་ཏེ་བཀྲ་ཤིས་པའི་གི་ཚིག་དང་འདི་ཚུ་བརྗོད་དེ་གིས་སྦེ་འབད་ཞིནམ་ཏེ་མཇུག་མཇུག་ར་གླུ་འདི་ནང་ལུ་ད་ཅི་ཁོང་སྤྱི་དཔོན་དང་ཁོང་ཆ་ཁྱབ་ཀྱིས་ད་གླུ་འཁྲུལ་པ་སོང་ན་བཟོད་པ་གསོལ། ངག་འཁྱལ་པ་བྱུང་ན་མཐོལ་ལོ་བཤགས་ཟེར། ཁྱེད་གླིང་ཆ་ཁྱབ་ཀྱི་སེམས་ཁ་ལུ་ཨ་ནི་བཞག་སྨ་རེ་ཟེར། དེ་ལས་ཏེ་གླུ་འདི་ད་ཨ་ནི་སྦེ་ལེན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་གླིང་སྟོད་སྨད་བར་གསུམ་ག་ར་འཛོམས་ཏེ་གིས་སྦེ་ད་ཅི་ཡར་ལས་ཐོན་དོ་བཟུམ་སྦེ་ད་ཨ་ལུ་འདི་སྐྱེ་ཡི་གི་དེ་ལས་ཏེ་དགའ་སྟོན་མ་བཏུབ་བཏུབ་སྦེ་ད་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། ད་དེ་ལས་དེ་གི་སྐབས་ལུ་ཏེ་དེ་ནང་འཛོམས་མི་གི་ཁྲོམ་འདི་ཚུ་གིས་ཏེ་རང་རང་སོ་སོ་གི་ཏེ་གླུ་བླངས། དེ་ལས་ཏེ་ཞབས་ཁྲ་འདི་ཚུ་རྐྱབ། ད་ཨ་ནི་སྦེ་དེ་ལས་ཏེ་སྦེ་དགའ་དགའ་སྤྲོ་སྤྲོ་གི་ངང་ལུ་ཏེ་གནས་ཏེ་གིས་སྦེ་ཏེ་སྡོད་པའི་གི་དུས་ཚོད་འདི་ནང་ལུ་ཏེ་ཨ་ནི་དཔའ་བོ་རྒྱ་ཚ་ཞལ་དཀར་འདི་ཨིན་པས་ལགས། ཏེ་ཁོ་ཡང་ཏེ་ཉིནམ་གཅིག་ཉིནམ་གཅིག་དེ་ལས་གཞན་གྱི་ལོ་སྐྱེ་བོ་འདི་ཁོ་གི་ཟླ་སྐྱེ་བཟངམ་སྦེ། གཞན་གྱི་ཟླ་སྐྱེ་བོ་འདི་ཁོ་གི་ཞག་སྐྱེ་བཟངམ་སྦེ། ཚེས་15་གི་ཡར་ངོ་གི་ཟླཝ་བཟུམ་སྦེ་རིམ་པ་བཞིན་དུ་གིས་སྦེ་དེ་ལས་ཏེ་ཕོ་རྒྱས་ཏེ་གིས་སྦེ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྙིང་སྟོབས་ཆེ་ཏོག་ཏོ་སྦེ་འགྱོ་སྟེ་གིས་སྦེ་ཏེ་ཡུདཔ་ཅིག་ཧ་ལམ་དེ་ལས་ཏེ་ཧ་ལམ་སྦོམ་སྦེ་ཡར་སོཔ་མས། ད་ཁོང་ད་ལྟོ་དགུང་ལོ་འདི་ཨ་ནེམ་ཅིག་ཨིན་ཟེར་གྱི་ལོ་རྒྱུས་མིན་འདུག། ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བུ་ཚུ་བཏང་ད་ཅི་ག་ལས་ཕར་ལྷོད་སོཔ་ཨིན་མོ་ནི་མས། ཕོ་གི་བུ་ཚུ་གི་གྲངས་སུ་ཚུདཔ་དེ་ག་ལུ་ད་དེ་ལས་འབདན་ཏེ་ཁོ་རའི་གི་རྒྱ་ཚ་ཞལ་དཀར་གྱི་ཡུམ་འདི་ཏེ་རྒྱ་ནག་གི་རྒྱལཔོ་ཅིག་ཨིན་མས་པ་སྨོ་ཤ་ལགས། ད་ཨ་ནི་གི་དེ་ལས་ཏེ་རྒྱ་ནག་གི་རྒྱལ་པོའི་གི་སྲསམོ་གསུམ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་སྲསམོ་གཅིག་ཨ་ནི་སེང་བློན་གྱི་མནའམ་སྦེ་གླིང་ལུ་བཏང་ཡི་ཟེར་མས། བོད་ལུ་ཨིན་མས་སྨོ་ལགས། སྲསམོ་གཅིག་ཧོར་ལུ་ཧོར་གུར་དཀར་རྒྱལ་པོའི་གི་བཙུནམོ་སྦེ་བཏང་ཡི་ཟེར་མས། སྲསམོ་གཅིག་འཇང་ས་ཐམ་རྒྱལ་པོའི་གི་བཙུནམོ་སྦེ་ད་ཨ་ནི་སྦེ་བཏང་ཡི་ཟེར་མས། མཐུན་ལམ་ཡོད་དོ་མས་དེ་གི་སྐབས་ལུ། དེ་འབད་ནི་འདི་གིས་ཏེ་ད་འཇང་ས་ཐམ་གྱི་ལོ་རྒྱུས་འདི་ད་ལྟོ་མ་ཐོན་པས་སྨོ། ཏེ་ཧོར་གྱི་འདི་ཧེ་མ་ཐོན་ཡོད་པ་ཏེ་སྨོ་ཤ་ལགས། ཧོར་གྱི་དེ་ལས་ཏེ་གུར་དཀར་རྒྱལ་པོའི་གི་བཙུནམོ་ཨ་ནི་རྒྱ་ནག་རྒྱལ་པོའི་གི་སྲསམོ་འདི་ཏེ་གཤགས་སོང་བའི་གི་ཤུལ་མ་ལུ་དེ་ལས་ཏེ་སེང་ལྕམ་འདི་ཏེ་ཁོ་གིས་ཡར་ཧོར་ལུ་ད་ཨ་ནི་སྦེ་བཀུག་བཀུགཔ་འབད་དོ་བ་ཏེ་སྨོ་ཤ་ལགས། ད་ཨ་ནི་འདི་ལས་གུར་དཀར་རྒྱལ་པོའི་གི་བཙུནམོ་འདི་ལས་དེ་ལས་ཏེ་སེང་ལྕམ་གྱི་ཧེ་མ་གི་བཙུནམོ་འདི་ལས་སྲས་ཅིག་ཡོདཔ་སྨོ་ལགས། ཨ་ནི་སྲས་འདི་དང་ཏེ་རྒྱ་ཚ་ཞལ་དཀར་གཉིསཔོ་འདི་ཏེ་མོ་བུ་སྤུན་ཆ་ཨིན་མས་པ་ཏེ། ད་ཨ་ནི་འདི་དེ་ལས་ཏེ་ཁོ་གིས་ཏེ་རྒྱ་ཚ་ཞལ་དཀར་མཐོངམ་ད་ལུ་ཏེ་སྤུན་ཆ་ཨིནམ་སྦེ་དགའ་ཚོར་སྐྱེ་འོངམ་ད་ལུ་ཏེ་རྒྱ་ཚ་ཞལ་དཀར་གྱིས་ཞེ་སྡང་གི་ཐོག་ལས་ང་རྒྱལ་གྱི་ཐོག་ལས་སྦེ་འབད་ཞིནམ་ཏེ་ཁོ་དམག་ནང་ལུ་དེ་ལས་ཏེ་བསད་བཏང་ད་ཡི་པ་ཏེ་སྨོ་ལགས། ཁོ་རའི་སྤུན་ཆ་ཅིག་ཁོ་ར་གིས་བསད་བཏང་ད་ཡི། ད་ཨ་ནི་ང་རྒྱལ་ཕྲག་དོག་ག་སྐྱེས་འབད་བ་ཅིན་ཏེ་ལེགས་ཤོམ་མི་འགྱོ་ཟེར། ད་ཨ་ནི་མས་རྒྱ་ཚ་ཞལ་དཀར་ཁོ་ར་ཏེ་གནམ་མེད་ས་མེད་སྡུག་བསྔལ་མྱོང་བྱ་གི་སྐྱེ་བ་ལེན་ལེ་ཤ་སྡོད་དགོ་མི་འདི་ཨ་ནི་ཚུ་ལས་བརྟེན་ཏེ་ཨིན་མས་པ། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཧོར་གྱི་ནང་ལུ་ཐོན་མི་སྐབས་ལུ་ཁོང་གཉིས་སྤུན་ཆ་ཨིན་ཟེར་ཐོན་ཡི། ད་སྤུན་ཆ་འདི་ག་དེ་སྦེ་ཨིན་མོ་ཟེར་བ་ཅིན་ད་ཨ་ནི་རྒྱ་ཚ་ཞལ་དཀར་གྱི་ཡུམ་འདི་དེ་ལས་ཏེ་གུར་དཀར་རྒྱལ་པོའི་གི་སྲས་འདི་དེ་ལས་འཇང་ས་ཐམ་རྒྱལ་པོའི་གི་སྲས་འཇང་སྲས་ཉི་ཁྲི་སྐར་ཆེན་ཟེར་ཏེ་ཧོར་གྱི་སྐབས་ལུ་ཐོན་ཡོད་མེན་ན་སྨོ་ལགས། ཨ་ནི་འདི་ཚུ་ཡར་ལས་འདི་ཚུ་ཧོར་གྱི་སྐབས་ལུ་ཐོན་ཡོད་པ་ཏེ། ཨ་ནི་འདི་ཚུ་ག་ར་ཡུམ་འདི་ཚུ་ཏེ་སྤུན་ཆ་ཨིན་པས། ད་ཨ་ནི་འབད་ནི་འདི་གིས་དུས་ཚོད་དེ་གི་སྐབས་ལུ་ཏེ་རྒྱ་ནག་རྒྱལཔོ་འདི་གནམ་མེད་ས་མེད་ཐུགས་མཉེས་རངས་ཏེ་གི་སྦེ་ཁོ་རའི་གི་སྲསམོ་གསུམ་ཕྱོགས་སོ་སོ་ལུ་མནའམ་བཏང་མི་འདི་ཚུ་གི་ལས་དེ་ལས་ཏེ་སྲས་རེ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 ་འཁྲུངས་ཏེ་གི་སྦེ་ཏེ་ཁོ་རའི་གི་ཚའོ་འདི་ཚུ་གནམ་མེད་ས་མེད་གཅིག་བ་གཅིག་འདོདཔ་གཅིག་བ་གཅིག་དཔའ་བོ་གཅིག་བ་གཅིག་བློ་གསལ་གཅིག་བ་གཅིག་རྩལ་ཏེ་ཡོངས་སུ་རྫོགས་སྦེ་ཡོད་པའི་སྒང་ལས་ཏེ་རྒྱ་ནག་རྒྱལཔོ་འདི་གིས་ཏེ་ཟེར་ཉིནམ་གཅིག་འབདཝ་ད་ལུ་དེ་ལས་ཚར་གཅིག་འབདཝ་ད་ལུ་ཁོང་གསུམ་ཆ་ར་རྒྱ་ནག་ལུ་འབོ་ཅི་ཟེར་ཨིན་མས་ལགས། བྱང་ལས་ས་སྟོང་རྒྱལ་པོའི་གི་སྲས་ཉི་ཁྲི་སྐར་ཆེན་འདི་འབོ། དེ་ལས་ཏེ་གླིང་ལས་སེང་བློན་གྱི་དེ་ལས་ཏེ་སྲས་རྒྱ་ཚ་ཞལ་དཀར་འདི་འབོ། དེ་ལས་ཧོར་ལས་དེ་ལས་ཏེ་གུར་དཀར་རྒྱལ་པོའི་གི་སྲས་ལྷ་བུ་ལེགས་པ་ཟེར་མི་འདི་ད་ཨ་ནི་འདི་འབོ་སྦེ་ཁོང་གསུམ་ཆ་ར་དེ་ལས་ཏེ་ཡར་རྒྱ་ནག་ལུ་འབོ་ཞིནམ་ལས་ད་དེ་ལས་ཏེ་ཨ་རྒས་ཨིན་མས་ཏེ་སྨོ་ཤིག་ལགས། ཨ་རྒས་ཀྱི་ཁ་ཐུག་ལས་དེ་ལས་ཁོང་ཚའོ་གསུམ་འདི་ལུ་དེ་ལས་ཏེ་ཐུགས་དགྱེས་པའི་གི་གསོལ་རས་དེ་ལས་ལེ་ཤ་གནང་། དེ་ལས་ཏེ་མ་འོངས་པ་ནང་ལུ་རྒྱལ་ཁབ་སྐྱོང་མི་གི་སྐབས་ལུ་ཏེ་རྒྱལ་ཁབ་སྐྱོང་དགོ་པའི་གི་བསླབ་བྱ་འདི་ཚུ་གནང་། རྒྱལ་ཁབ་སྐྱོང་མི་སྐབས་ཀྱི་རྒྱལ་ཁབ་སྐྱོང་ཐངས་ཀྱི་ཏེ་ལོ་རྒྱུས་འདི་ཚུ་བསླབ་བྱ་ཞལ་བཀོད་འདི་ཚུ་མ་བཏུབ་བཏུབ་སྦེ་གནང་མི་གི་ཁར་ལུ་ཏེ་རྒྱུ་ནོར་ལོངས་སྤྱོད་ཏེ་གཞན་དང་གཞན་ནི་གནང་མི་ཁར་ལུ་དེ་ལས་དམིགས་བསལ་སྦེ་ར་ཁྱད་དུ་འཕགས་པའི་གི་དེ་ལས་ཏེ་རེ་རེ་ལུ་ཁོང་ཚའོ་གསུམ་རེ་རེ་ལུ་རྟ་རེ་རེ་དང་དེ་ལས་ཏེ་གྱི་ཅུང་རེ་རེ་དེ་ལས་ཁྲབ་གཟུགས་ཁར་གྱོན་ནི་གི་ཁྲབ་རེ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 ་ཨ་ནི་ཁྱད་དུ་འཕགས་པའི་གི་རྒྱུ་ནོར་ལོངས་སྤྱོད་ཨ་ནི་རེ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 ་གནང་ཡི་ཟེར་མས། གཞན་དང་གསེར་དང་དངུལ་གཡུ་བྱུ་རུ་མུ་ཏིག་དེ་ལས་ཏེ་ཇ་དང་ཚྭ་ལ་སོགས་པའི་གི་ཏེ་འདི་ཚུ་འདི་ལོ་རྒྱུས་ར་སླབ་མི་དགོ་ཟེར་ཨིན་པས་ལགས། ད་ཨ་ནི་འདི་ཚུ་ག་ར་དེ་ལས་ཏེ་ཁོང་ལུ་གསོལ་རས་གནང་། ད་ཨ་ནི་གི་སྐབས་ལུ་ཏེ་རྒྱ་ནག་རྒྱལཔོ་འདི་གིས་ད་དེ་ལས་ཁོང་གསུམ་ལུ་ཏེ་དེ་སྦེ་གསུངམ་ཨིན་མས་ཟེར་མས། ཡ་ད་ངེ་གི་ཚའོ་གསུམ་གཅིག་བ་གཅིག་འདོདཔ་གཅིག་བ་གཅིག་ལེགསཔ་གཅིག་བ་གཅིག་དཔའ་བོ་སྦེ་ད་ཨ་ནི་སྦེ་ཏེ་ངེ་གི་བུམོ་གསུམ་འདི་ཆ་ཅིག་ངེ་གི་ཚའོ་གསུམ་སྐྱེས་ད་ནི་འདི་གིས་ད་ཨ་རྒས་ང་ཡང་གནམ་མེད་ས་མེད་སེམས་དགའ་ཡི་ཟེར་བསམ་པའི་གི་དོན་དག་འདི་གནམ་མེད་ས་མེད་འགྲུབ་ཅི་ཟེར། ད་ཁྱོད་ར་ཚའོ་གསུམ་ཡང་ཏེ་ནཱ་ཉན་ཤིག། ད་རིས་ང་གིས་ཁྱོད་ལུ་ཁྱེད་གསུམ་ལུ་ཏེ་ལོ་རྒྱུས་ཅིག་སླབ་ནི་ཡོད་ཟེར། ད་ཚིག་འདི་རྣམ་ཅོ་ཁ་ལུ་ཉན། དོན་དག་འདི་སེམས་ཁ་ལུ་མ་བརྗེད་པར་སྦེ་ཁྱེད་ཀྱི་སེམས་ཁ་ལུ་བཟུང་སྟེ་བཞག་དགོ་སྨ་རེ་ཟེར་ཡོད་ཤུལ་ད་ལོ་རྒྱུས་ཅིག་དེ་སྦེ་སླབ་ནི་ཡོད་ཟེར་ཡོད་ཤུལ་དེ་ལས་ཏེ་རྒྱ་ནག་རྒྱལཔོ་འདི་གིས་གསུང་ཏེ་ཁུ་བྱུག་སྙན་པའི་གི་རྟ་ལུ་དྲངས་ཞིནམ་ལས་དེ་ལས་ཏེ་ཚའོ་གསུམ་འདི་ལུ་བསླབ་བྱ་བཟུམ་མའི་གི་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་རེས་ཨ་ནཱ་བཞག་གེ་ལགས། ལགས་སོ། བཀའ་དྲིན་ཆེ་ལགས།